གི་འཐུས་མི་མ་པ་ལས་ར་རང་བཞིན་གྱིས་ར་ཐུགས་ལུ་ཚ་གྱང་ཡོད་པ་ཅིན་ཏེ་ང་གིས་གནས་ཚུལ་འདི་ཚུ་ག་ར་ཤེས་ཕུལ་འོང་ཟེར་ཞུ་ནི་སྦེ། དེ་མེན་པ་ཅིན་ཏེ་རུང་ནཱ་ཚོགས་ཁང་ནང་ལུ་དོ་རུང་ཡང་དྲི་བ་ཅིག་དྲི་གནང་པ་ཅིན་ཏེ་ང་ཨ་ནི་ང་ལན་ཞུ་གེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་དྲི་བ་གི་ཐད་ཁར་ལྷོདཔ་ད་ལུ་བར་དོ་ཀྲོང་གི་འཐུས་མི་གིས་སྦེ་ཞབས་ཏོག་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་གནང་ལགས། ལགས་སོ་ལགས། མི་རྗེ་ཚོགས་དཔོན་ལུ་ཏེ་དྲི་བ་བཀོད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ངེ་གི་དྲི་བ་འདི་ཏེ་ཤན་ཁ་རྫོང་ཁག་དང་ཏེ་མོང་སྒར་རྫོང་ཁག་གི་སྦུག་ན་ཏེ་རྫོང་ཁག་དང་རྫོང་ཁག་མཐུད་ནི་གི་ཏེ་ལམ་གྱི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དྲི་བ་འདི་ཡང་ཏེ་དང་པ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་སྔོན་མ་འདས་པ་གི་ཏེ་ཚོགས་ཁང་ནང་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། འདི་ཁག་ཆེཝ་འདི་ཏེ་ག་དེ་སྦེ་ཡོད་ག་ཏེ་རུང་མི་རྗེ་ཞབས་ཏོག་བློན་པོ་གི་ཁ་ཐུག་ལས་ཏེ་ཚོགས་ཁང་ནང་ར་ཏེ་བཟའ་རུང་བཅུད་མེད་ཉལ་རུང་གཉིད་མེད་ཏེ་ནུབ་ཕྱོགས་དང་ཤར་ཕྱོགས་ཀྱི་སྦུག་ན་ཏེ་མི་འགྲོ་འགྲུལ་འཐབ་ད་ཏེ་ཕར་གནམ་བྱཱར་འབད་བ་ཅིན་ཏེ་གནམ་གླིང་བྲག་ནང་ཐོག། ཏེ་གནམ་དགུན་འབད་བ་ཅིན་ཏེ་ཁྲིམས་ཤིང་ལ་ལས་ཏེ་ཁཝ་གིས་བཅད་དེ་སྦེ་ཏེ་འདི་གིས་ཏེ་བཀག་དམ་འབད་དེ་ཏེ་འགྲོ་འགྲུལ་འཐབ་མ་ཚུགས་པའི་གི་དཀའ་ངལ་ཡོད་ཟེར་ཏེ་མི་རྗེ་ཏེ་ཞབས་ཏོག་བློན་པོ་གིས་ཨ་ནེ་སྦེ་ཚོགས་ཁང་ལུ་ཞུ། དེ་ལས་ཏེ་མི་སེར་གྱི་ཁ་ཐུག་ལས་ཡང་ཏེ་ལམ་འདི་གནམ་མེད་ས་མེད་ཁག་ཆེཝ་ཨིནམ་ཤེས་ཞིནམ་ལས་ཏེ་ལོ་ལྟར་གྱི་རྒེད་འོག་གི་གནང་སྦྱིན་གྱི་མ་དངུལ་གྱི་ཐོག་ལས་ཏེ་བར་དོ་རྒེད་འོག་ལས་ཏེ་འདི་ནང་ཡང་ཏེ་གནང་སྦྱིན་གྱི་མ་དངུལ་ཚུ་ཏེ་ལམ་སེལ། དེ་ལས་ཏེ་ཕར་མོང་སྒར་གྱི་ཐད་ཁར་ལས་འབད་རུང་ཏེ་ས་ལམ་པའི་རྒེད་འོག་ལས་ཏེ་བ་མ་ལས་འབད་རུང་ཏེ་ལམ་ཚུ་ཁ་ཐུག་ཏེ་སེལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་རྗེ་ཞབས་ཏོག་བློན་པོ་ཡང་ཏེ་འདི་ནང་ཏེ་ལྷག་ལུས་ཏེ་ཀི་ལོ་མི་ཊར་18དེམ་ཅིག་འདི་གིས་མཐུད་མ་ཚུགས་པར་ལུས་མི་འདི་ཏེ་ཞབས་ཏོག་བློན་པོ་ཡང་ཏེ་ཕར་ཞབས་ཏོག་སྦེ་བྱོན་ཏེ་གཟིགས་སྐོར་ཚུ་ཡང་གནང་སྦེ་ཏེ་མི་སེར་ལུ་ཡང་ཏེ་ཞབས་ཏོག་བློན་པོ་དང་ཏེ་སོ་ནམ་བློན་པོ་ཡང་ཏེ་ཤུལ་ལས་ཏེ་བར་དོ་ཤིང་མཁར་རྒེད་འོག་ནང་བྱོན་ཏེ་འདི་ནང་ཏེ་ཞབས་ཏོག་ཕུལ་ནི་ཟེར་ཏེ་ཁས་བླངས་ཅིག་ཡང་གནང་སྦེ་ཏེ་ཁག་ཆེཝ་ཨིན་པས་ཟེར་ཏེ་ག་ར་གཟིགས་སྦེ་ཏེ་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་གནང་ནི་སྦེ་ར་ཏེ་ཨ་ནེ་སྦེ་ཐུགས་ཐག་ཏེ་ཨ་ནེ་སྦེ་ཁ་ཙ་ཁ་ཉིནམ་འདས་པའི་གི་ཚོགས་ཁང་ནང་ཏེ་ཨ་ནེ་སྦེ་ར་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་ང་གི་ཁ་ཐུག་ལས་ཏེ་ཞབས་ཏོག་བློན་པོ་གིས་ཏེ་ད་རིས་ཏེ་དུས་ཅི་གི་འཆར་ལོ་ནང་ཏེ་ག་དེ་སྦེ་ཏེ་ནམ་ལས་ཏེ་ལམ་ཏེ་འཕྲོ་མཐུད་དེ་ར་ཏེ་ཀི་ལོ་མི་ཊར་18ཡོད་མི་འདི་ཏེ་མཇུག་བསྡུ་སྦེ་ཏེ་ནཱ་ལྷན་ཁག་གི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་ཏེ་མཇུག་བསྡུ་ནི་གི་འཆར་གཞི་ག་དེ་སྦེ་བསམ་སྟེ་ཡོད་ག་འདི་ཚོགས་མང་ལུ་ཞུ་དགོ་པའི་གི་ཞུ་བ་ཨིན་ཟེར་ཞུ་ནི་སྦེ། བཀའ་དྲིན་ཆེ། ལགས་སོ། དྲི་བ་ཧིང་སངས་ས་སྦེ་བཀོད་དེ་ལགས། དེ་གི་ལན་ཅིག་ཞབས་ཏོག་བློན་པོ་གི་ཧོངས་ལས་ཚོགས་མང་ལུ་ཞུ་དགོ་ནི་མས། ལགས་སོ། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན་མཆོག་ལུ་ཡང་བསྐྱར་དུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་བར་དོ་ཀྲོང་གི་འཐུས་མི་ལུ་ཡང་ཏེ་དྲི་བ་དགའ་ཤོས་འདི་ར་ཏེ་ཧེ་མ་ཡང་ལས་ཚར་གཉིས་དེ་ཅིག་ར་ཏེ་ནཱ་ལུ་ཏེ་ཞུ་གནང་ཡི། ཏེ་ད་རེས་ཨིན་པས། ཏེ་ཤུལ་ལས་དྲི་བ་གནང་སྟེ་འབད་ཅི་རུང་ཏེ་ང་ར་ཏེ་སེམས་དགའ་ནི་མས་ཞུ་ནི་ལགས། ཏེ་ག་བ་ལྷག་སྦེ་ཏེ་ང་ར་ཕར་ས་གནས་ནང་ལུ་ཏེ་ད་རྐང་སྟོང་སྦེ་ལྷོད་མི་སེར་གཅིག་ཁར་ལུ་བསྟུན་ཏེ་འབད་འབདཝ་ད་ལུ་དྲི་བ་ཨ་ནི་བཟུམ་འོངམ་ད་ལུ་ཏེ་ང་གནམ་མེད་ས་མེད་ཏེ་གི་ཐ་ཏེ་ཡང་འཕྲོ་འཕྲོ་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ལཱ་འབད་དགོ་མནོ་སི་སི་སྦེ་འགྱོཝ་མས། ཕྱག་ཞུ་དགོ་མནོ་སི་སི་འགྱོཝ་མས། བཀའ་དྲིན་ཆེ་ཞུ་ནི་ལགས། ད་མ་གཞི་འདི་རྒྱབ་ཁུངས་འདི་ཏེ་མ་པ་རྒྱས་ཤིང་རྒྱསཔ་སྦེ་འདི་ཞུ་དགོཔ་མིན་འདུག། ང་བཅས་ར་ཤར་ཕྱོགས་དང་ནུབ་ཕྱོགས་ཀྱི་བར་ན་ལུ་བརྒྱུད་འབྲེལ་འབད་དགོ་པ་ཅིན་ཏེ་ད་ལམ་ཁག་དབྱེ་བ་ད་རྒྱ་གར་ལས་མ་བརྩི་བ་ཅིན་ཏེ་ད་རེས་ཡོད་པའི་གི་ཏེ་ད་ཁག་དབྱེ་བ་གཉིས་གསུམ་གསུམ་དེ་ཅིག་ཡོད་པའི་ནང་ལས་ཏེ་ནངས་པ་གནངས་ཚེ་ཨ་ནི་གི་ལམ་འདི་མཐུད་ད་པ་ཅིན་ཏེ་ད་བཞི་པ་འདི་འགྱོ་ནི་མས་ཞུ་ནི་ལགས། ད་ཨ་ནི་ལམ་འདི་མ་པ་ག་ཏེ་ལས་མཐུད་སྨོ་ཟེར་བ་ཅིན་ཏེ་ཡར་ཡང་མེན་མར་ཡང་མེན་པར་གནམ་དགུན་ལུ་ཏེ་ཁཝ་གིས་འདྲོག་པ་ཅིན་ཏེ་ད་བར་ན་ལས་ཕར་གནམ་བྱཱར་ལུ་ཆརཔ་གིས་འདྲོག་པ་ཅིན་ད་རུང་བར་ན་ལས་ཕར་གྱི་ལམ་འདི་ཏེ་ཨ་ནི་ཨིན་ཞུ་ནི་ལགས། ད་འདི་ཡང་མ་པ་ས་གནས་ལས་ཕྱེ་བ་ཅིན་འདི་མ་གཞི་སྦོ་ལོགས་ཁ་འདི་མེན་པས་ཞུ་ནི་ལགས། ཏེ་གཞལམ་སྒང་ཏིང་ཏིང་སྦིས་ལས་ཏེ་བུ་ལི་བརྒྱུད་དེ་གི་སྦེ་ཤིང་མཁར་བརྒྱུད་དེ་གི་སྦེ་ཐེ་རང་བརྒྱུད་དེ་གི་སྦེ་ཏེ་ཁོམ་ཤར་ལུ་ལྷོད་ལྷོདཔ་ལུ་ཏེ་ཀི་ལོ་མི་ཊར་130འདུག་ཞུ་ནི་ལགས། ད་ཨིན་རུང་ཏེ་ང་བཅས་ཀྱིས་ཏེ་ཕར་ཁོམ་ཤར་ཚུན་ཚོད་ཏེ་ད་རིས་ང་བཅས་ཀྱིས་རྩི་ནག་ཏེ་བཏང་བའི་གི་ཏེ་གང་ར་ཡོད་ཞུ་ནི་ལགས། དེ་མ་པ་ཏེ་ནངས་པ་གནངས་ཚེ་ང་བཅས་ཀྱིས་ཨ་ནི་ལམ་འདི་མཐུད་པའི་གི་ཏེ་དུས་ཚོད་ཁར་ལུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས། ད་རིས་ང་བཅས་ཀྱིས་ཕར་ཁོམ་ཤར་ཚུན་ཚོད་ཐེ་རང་ལས་ཁོམ་ཤར་ཚུན་ཚོད་ཀྱི་ཀི་ལོ་མི་ཊར་25ཡོད་མི་འདི་ཏེ་ད་རིས་ང་བཅས་ཀྱིས་རྩི་ནག་བཏང་སྟེ་ར་ཡོད། ད་འདི་ ཕར་མོང་སྒར་གྱི་ཧོངས་ལས་བརྩི་བ་ཅིན་འདི་ཝ་མ་འདི་མ་གཞི་སྦོ་ལོགས་ཁ་འདི་མེན་པས། ཕར་འབྲོག་སར་ལས་དེ་ལས་ཐེམ་རང་བརྒྱུད་དེ་འོངམ་ད་ལུ་ཀི་ལོ་མི་ཊར་50་དེ་ཅིག་གི་ཏེ་ས་ཁོངས་ལུ་ཨིན་པས་ལགས། ཏེ་གླིང་མི་ཐང་ལས་འོངམ་ད་ལུ། ཏེ་ཨིན་རུང་ཏེ་བར་ན་ལུ་ཀི་ལོ་མི་ཊར་30་དེ་ཅིག་ཏེ་ད་རིས་ལུས་ཏེ་ཡོད་མི་འདི་ཏེ་ང་བཅས་ཀྱིས་མཐུད་དགོ་པས་ཟེར། ཨ་ནི་མཐུད་ད་པ་ཅིན་ཏེ་ད་རིས་ནཱ་འཐུས་མི་གིས་དམངས་ཁ་ལུ་ཞུ་དོ་བཟུམ་སྦེ་ཏེ་གནམ་བྱཱར་ལུ་ཆརཔ་གིས་ཏེ་ད་འོག་ལས་མི་ཐེག་པས་ཟེར་བ་ཅིན་ཏེ་ཨ་ནཱ་ལུ་ཏེ་གོ་སྐབས་ཅིག་འདུག་ཟེར། གནམ་དགུན་ལུ་ཁྲུམས་ཤིང་ལ་ལས་ཕར་ཏེ་ད་ཁཝ་གིས་མི་ཐེག་པས་ཟེར་བ་ཅིན་ཏེ་བར་ན་གི་ལམ་ཅིག་འདུག་ཟེར་ང་བཅས་ཀྱིས་དེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ཏེ་འདི་ནང་ལུ་ཏེ་ཧ་ལམ་ཏེ་ད་རིས་འབདཝ་ད་ལུ་ཏེ་ཧ་ལམ་ཀི་ལོ་མི་ཊར་30་ཡོད་ས་ལས་ཏེ་བརྒྱ་ཆ་50་དེ་ཅིག་ཏེ་ང་བཅས་ཀྱིས་ད་སེལ་ཚར་ཏེ་ཡོད། ཏེ་ཨིན་རུང་ཏེ་ད་ཅི་གོང་ལུ་ཞུ་དོ་བཟུམ་ཨིན། ཏེ་མ་པ་ཨ་ནི་ལམ་འདི་ཁག་རེ་ཆེ། ཏེ་དེ་འབདཝ་ད་ལུ་ཏེ་ད་རིས་འབད་ཟེར་ང་བཅས་ཀྱི་སོ་ནམ་ཞིང་ལམ་གྱི་ཏེ་སྤུས་ཚད་གུ་ལུ་ཏེ་ང་བཅས་ཀྱིས་མཐུད་ནི་གི་ཏེ་རེ་བ་དེ་སྦེ་ཡོད་ཞུ་ནི་ལགས། ཏེ་འབྲུག་རྒྱལ་བཏང་སྟེ་གིས་སྦེ་ཏེ་ད་གཞུང་ལམ་གཉིས་པ་ཏེ་དེ་ལས་གཞུང་ལམ་དང་པ་གུ་ལུ་ཏེ་ང་བཅས་ཀྱིས་ཡར་སེང་རྐྱབ་སྟེ་གིས་སྦེ་ཕུལ་ནི་གི་རེ་བ་ཡོད། ཏེ་ད་རིས་ལཱ་ཕར་འཕྲོ་མཐུད་དེ་ར་འདུག། ཏེ་ཨིན་རུང་ཏེ་ད་རིས་སྐབས་ཅིག་ཏེ་མ་དངུལ་གྱི་ཨ་ཙི་ཅིག་སྟབས་མ་བདེ་བར་ཏེ་ཕར་ཏེ་ས་གནས་ཁག་ལུ་ཏེ་ལཱ་འདི་ད་རིས་འབད་མ་ཚུགས་པར་ཡོད་ཞུ་ནི། ཨིན་དེ་འབད་ཞུ་རུང་ད་རིས་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ཏེ་མ་དངུལ་འདི་ག་དེ་འགྱོ་འགྱོ་ག་དེམ་ཅིག་མེད་དེ་འབད་ཞུ་རུང་ཏེ་ད་ས་ཡ་བཞི་ལྔ་དེ་ཅིག་ང་བཅས་ཀྱིས་